དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་ཆོས་ཀྱི་ཞལ། གཟིགས་བརྗོད་ཡོད་པ་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་འགོད། གདུལ་བྱའི་བསམ་པ་ཡོངས་སུ་རྫོགས་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། འགྲོ་བ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་འདི་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། འདི་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ལུ་ལེའུ་117ཡོད་པའི་གྲས་ལས་ལེའུ་33པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རེས་ལེའུ་34པ་འདི་ཕུལ་གེ་ཟེར་དེ་སྦེ་ཞུ་ནི་ཨིན། ཟ་ཧོར་གྱི་རྒྱལཔོ་གཙུག་ལག་འཛིན་དང་བཙུན་མོ་ཆེ་བ་ཧཱུྃ་སྐྱེས་མ་ལུ་སྲསམོ་གནམ་མེད་ས་མེད་འཇའ་ཆི་ཆི་ཡོད་པའི་མཁའ་འགྲོའི་མཚན་རྟགས་དང་ལྡན་པའི་ལྷ་ལྕམ་མན་དཱ་ར་བ་འཁྲུངསམ་ལས་རྒྱལ་ཁབ་ལེ་ཤ་ཅིག་ནང་ལས་རྒྱལཔོ་འདི་ཚུ་གིས་ཁོང་གི་མནའམ་དང་བཙུན་མོ་སྦེ་དགོ་པའི་གི་ཞུ་བ་ལེ་ཤ་ཅིག་དེ་སྦེ་ཕུལཝ་ད་ལུ་ཟ་ཧོར་གྱི་རྒྱལཔོ་གཙུག་ལག་འཛིན་ཐུགས་མ་བདེ་བར་དེ་སྦེ་ཐུགས་བསམ་བཞེས་ནུག། ཝའི་ད་བུམོ་འདི་གིས་དགྲ་བྱམས་ཤེས་ལེ་ཤ་ཅིག་ར་འཚོལཝ་ཨིན་པས། རྒྱལཔོ་གཅིག་ལུ་བྱིན་པ་ཅིན་རྒྱལཔོ་གཞན་མི་ཆ་ཁྱབ་མི་དགའ། ཡང་ཅིན་ལྷ་ལྕམ་མན་དཱ་ར་བ་བཟུམ་སྦེ་གི་བུམོ་41ཡོད་ས་ཅིག་རུང་ཡང་བཏུབ་ནི་ཨིན་པས། རྒྱལཔོ་རེ་རེ་ལུ་བུམོ་རེ་རེ་བྱིན་ད་པ་ཅིན་བཏུབ་ར་བཏུབ། ཡང་ཅིན་བུམོ་གཅིག་འདི་ཡང་མེད་རུང་ཡང་དྲག་ནི་ཨིན་པས། ད་ག་དེ་སྦེ་འབད་ན་ཟེར་དེ་སྦེ་ཐུགས་བསམ་བཞེས་ཞིནམ་ལས་ནང་བློན་10ཐམ་སྐུ་མདུན་ལུ་འབོ་སྦེ་གསུང་གྲོས་གནངམ་ད་ལུ་ཏེ་བློན་པོ་དང་རྒྱལཔོ་ཁོང་ར་ཆ་ཁྱབ་བསྟུན་གྲོས་མཐུན་ཐོག་ལས་སྦེ་ད་ལྷ་ལྕམ་མན་དཱ་ར་བ་མོ་ར་ཏེ་རྒྱལཔོ་ག་དགོ་ནི་ཨིན་ན་ཏེ་མོ་ར་ལུ་དྲིས་སྦེ་ཏེ་མོ་ར་གིས་གདམ་ཁ་རྐྱབ་སྟེ་འབད་བ་ཅིན་འདི་གིས་ར་བཏུབ་པས་ཟེར། ལྷ་ལྕམ་མན་དཱ་ར་བ་རྒྱལཔོ་རིན་པོ་ཆེ་གི་སྐུ་མདུན་ལུ་འབོ་སྦེ་ཡབ་རྒྱལ་པོ་གིས་དེ་སྦེ་གསུངས་ནུག། བུམོ་ད་ཁྱོད་ར་རྒྱལཔོ་ག་དེ་དགོ་ནི་ཨིན་ན་ཁྱོད་ར་གིས་གདམ་ཁ་རྐྱབ་ཤིག། ཏེ་ཁྱོད་ར་གིས་ག་དགོ་མི་འདི་ལུ་ཏེ་བྱིན་ནི་ཨིན་ཟེར་དེ་སྦེ་གསུངམ་ད་ལུ་ལྷ་ལྕམ་མན་དཱ་ར་བ་གིས་ག་ནི་ཡང་མ་སླབ་པར་ངུ་ཞིནམ་ལས་ཡབ་རྒྱལ་པོ་རིན་པོ་ཆེ་ང་ག་ཏེ་ཡང་མི་འགྱོ་ལགས་ཟེར་དེ་སྦེ་ཞུཝ་ད་ལུ་ཡབ་རྒྱལ་པོ་གཙུག་ལག་འཛིན་གྱིས་ཝའི་བུམོ་མི་འགྱོ་ཟེར་བའི་གི་འདི་ལོ་རྒྱུས་ག་ཏེ་འོང་ནི། ཁྱོད་དགོ་ནི་སྦེ་ལྷངམ་རྐྱབ་མི་ལེ་ཤ་ཅིག་ར་ང་བཅས་ར་རྒྱལ་པོའི་གི་ཕོ་བྲང་གི་ཕྱི་ཁ་ལུ་སྒུག་སྟེ་གི་སྦེ་ཡོད། ད་ཁྱོད་ར་ཞག་གསུམ་གྱི་བར་དུ་ལུ་མནོ་བསམ་ལེགས་ཤོམ་སྦེ་བཏང་སྦེ་དེ་ལས་ང་ལུ་ལན་ཅིག་འབག་ཤོག་ཟེར་དེ་སྦེ་གསུངས་ནུག། དེ་ལས་ལྷ་ལྕམ་མན་དཱ་ར་བ་འདི་མོ་ར་གི་ཕོ་བྲང་ནང་ལུ་བྱོན་ཞིནམ་ལས་ཐུགས་བསམ་དེ་སྦེ་བཞེས་ནུག། རྟེན་ཉམས་ངན་སོང་གསུམ་དུ་མ་སྐྱེས་ཤིང་། མ་ཉམས་མཐོ་རིས་སྐྱེས་ཀྱང་བུད་མེད་ལུས། མི་ལྕེ་ཡིན་ཡང་བྱང་ཆུབ་སྒྲུབ་ཏུ་ཡོད། གླིང་ཉམས་གླིང་ཆུང་དག་ཏུ་མ་སྐྱེས་ཤིང་། གླིང་མ་ཉམས་པ་འཛམ་བུའི་གླིང་དུ་སྐྱེས། གནས་ཉམས་མོན་ད་ཀླ་ཀློར་མ་སྐྱེས་ཤིང་། གནས་མ་ཉམས་པ་ཟ་ཧོར་ཡུལ་དུ་སྐྱེས། དབང་པོ་ཉམས་སྐྱོན་ཅན་དུ་མ་སྐྱེས་ཤིང་། དབང་པོ་མ་ཉམས་སྐྱོན་མེད་དཔྲལ་བར་སྐྱེས། སེམས་ཉམས་དོན་དབང་སོང་བར་མ་སྐྱེས་ཤིང་། ཤེས་པ་མ་ཉམས་རང་དབང་ཐོབ་པར་སྐྱེས། ལས་ཉམས་སྡིག་སྤྱོད་ཅན་དུ་མ་སྐྱེས་ཤིང་། ལས་མ་ཉམས་པ་ཆོས་ལ་སྤྱོད་པར་སྐྱེས། རིགས་ཉམས་རིགས་ངན་བུ་མོར་མ་སྐྱེས་ཤིང་། རིགས་མ་ཉམས་པ་རྒྱལ་པོའི་སྲས་མོར་སྐྱེས། བདག་ལྟ་ང་ཉིད་བུད་མེད་ལུས་གྱུར་ཀྱང་། རིགས་བཟང་འབྲེལ་ལེགས་སྤྱོད་ལམ་མཛད་པ་ཡིས། རྒྱལ་པོ་ཀུན་གྱིས་ཧབ་ཐོབ་བྱེད་པ་ཡང་། ཚེ་རབས་སྔ་མར་དམ་ཆོས་བྱས་ལས་བྱུང་། ད་རེས་འདི་ལ་ཆོས་ཤིག་མ་བྱས་ན། ཕྱི་མའི་བདེ་འགྲོའི་ལུས་ལེན་མི་ཤེས་པས། ཆོས་དང་འཕྲད་པ་ཤིན་ཏུ་དཀའ་མོར་སྣང་། ལས་མཐའ་ལོག་པའི་འཇུག་མེད་སྐྱོང་བས་སྤང་། ལས་མཐའ་མ་ལོག་དམ་ཆོས་མཐར་ཕྱིན་བྱ། དེ་གི་དོན་དག་འདི་འགྲོ་བ་རིགས་དྲུག་གི་གནས་འདི་ཚུ་གི་ནང་ན་ལས་ཁྱད་པར་འཕགས་པའི་བདེ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ཡི་ལུས་རྟེན་དམ་པ་འདི་ང་གིས་ཐོབ་ཅི། ང་ཨམ་སྲུ་གི་ལུས་སྦེ་སྐྱེས་ཏེ་གི་ར་འབད་རུང་སངས་རྒྱས་ཀྱི་གོ་འཕང་སྒྲུབ་ནི་གི་གོ་སྐབས་འདི་སྦོམ་སྦེ་ར་ཡོད། ཏེ་གླིང་འདི་ཚུ་གི་ནང་ན་ལས་ཡང་གླིང་ཤར་ལུས་འཕགས་པོ་བྱང་སྒྲ་མི་སྙན་ནུབ་བ་ལང་སྤྱོད་འདི་ཚུ་ནང་ལས་མ་སྐྱེ་བར་ལྷོ་འཛམ་བུ་གླིང་དུ་སྐྱེ་ཚུགས་ཅི། ཏེ་སྐྱེ་ས་གི་ས་གོ་འདི་ཡང་དམ་པའི་ཆོས་མ་དར་ས་གི་ས་གོ་འདི་ཚུ་ནང་ལུ་མ་སྐྱེ་བར་དམ་པའི་ཆོས་དར་ས་གི་རྒྱལ་ཁབ་ཟ་ཧོར་གྱི་རྒྱལ་ཁབ་ལུ་སྐྱེ་ཚུགས་ཅི། དབང་པོ་སྒོ་ལྔ་ལུ་ཡང་སྐྱོན་མེད་པར་ཏེ་དབང་པོ་སྐྱོན་མེད་པའི་གི་ལུས་རྟེན་ཅིག་ང་གིས་ཐོབ་ཅི། སེམས་འདི་ཡང་ལྐུགས་པ་སྦེ་མ་སོང་། གདོན་འདི་ཚུ་གི་དབང་དུ་མ་སོང་བར་རང་སེམས་རང་དབང་ཐོབ་པའི་གི་ལུས་རྟེན་ཅིག་ང་གིས་ཐོབ་སྟེ་གི་སྦེ་ཡོད། མི་སྡིག་ཅན་གྱི་སྦུག་ན་ལུ་མ་སྐྱེ་བར་དམ་པའི་ཆོས་སྒྲུབ་ཚུགས་པའི་གི་ལུས་ཅིག་ང་གིས་བླངས་ཚུགས་ཏེ་གི་སྦེ་ཡོད། རིགས་འདི་ཡང་རིགས་ངན་པ་ལུ་མ་སྐྱེ་བར་ཞིན་ན་རྒྱལཔོ་གི་རིགས་ལུ་སྦེ་སྐྱེས་ཏེ་གི་སྦེ་ཡོད། ད་ལྟོ་ང་རྒྱལ་པོའི་གི་རིགས་ལུ་སྐྱེས། རྒྱུ་ནོར་ལོངས་སྤྱོད་དང་ལྡན། འཇའ་ཆི་ཆི་ཡོད་པའི་རྒྱལ་པོའི་གི་སེམས་ལུ་འགྱུར་ཏེ་གི་ར་འབད་རུང་ཏེ་ཕྱོགས་བཅུ་ནང་ལས་ཕར་ཡོད་པའི་རྒྱལཔོ་འདི་ཚུ་གིས་ཁོང་གིས་མནའ་མ་དགོ་པའི་ལེ་ཤ་ཅིག་ར་འོང་མི་འདི་ཡང་ཚེ་རབས་སྔ་མ་གི་བུ་ལོན་ལན་ཆགས་དང་ལས་ཀྱི་ལྷག་མ་རེ་ཡོད་དོ་འོང་ནི་ཨིན་པས། ད་ད་རིས་མི་ལུས་རིན་པོ་ཆེ་འདི་བཟུམ་ཅིག་ཐོབ་ད་ལུ་དམ་པའི་ལྷ་ཆོས་ཅིག་མ་སྒྲུབ་པ་ཅིན་མཇུག་ཕྱི་མ་འདི་བཟུམ་ཅིག་གི་མི་ལུས་རིན་པོ་ཆེ་འདི་ཐོབ་ཚུགས་ག་མི་ཚུགས་ག་ཡང་སླབ་མི་ཤེས་པས། མི་ལུས་རིན་པོ་ཆེ་ཐོབ་སྟེ་གི་ར་འབད་རུང་དམ་པའི་ཆོས་དང་གཅིག་ཁར་མཇལ་ཚུགས་ག་མི་ཚུགས་ག་ཡང་སླབ་མི་ཤེས་པས། ད་ལོག་སྟེ་ར་ཁམས་གསུམ་འཁོར་བ་ནང་ལུ་འཁོར་ནི་གི་རྒྱུ་ལས་འདི་ཚུ་སྤང་ཞིན་ན་ད་དམ་པའི་ཆོས་ཅིག་མཐར་ཕྱིན་སྦེ་ར་སྒྲུབ་དགོ་པས་ཟེར་དེ་སྦེ་ཐུགས་བསམ་བཞེས་ཞིན་ན་དོ་རུང་དེ་སྦེ་ཐུགས་བསམ་བཞེས་ནུག། ཡང་ཆོས་ཤིག་མ་བྱས་ན། ལྷ་ལྕམ་འདུན་མ་ཉམས། སྡུག་བསྔལ་ཕུན་སུམ་ཚོགས་པའི་ཡུལ་ཉིད་དུ། སྡིག་སྐྱེལ་གོས་ཁུར་བྱས་ནས་སྡོད་དགོས་ཏེ། བཞག་པར་འདོད་ཀྱང་དབང་མེད་འདུན་མར་ཐལ། བདག་པོ་ཇི་ལྟར་ཡོན་ཏན་ལྡན་གྱུར་ཀྱང་། ཚེ་གང་དུག་སྦྲུལ་བ་ལང་སྣ་ཐག་བཞིན། རང་ཉིད་ཡོན་ཏན་ཇི་ལྟར་ལྡན་ན་ཡང་། འགག་འདོད་ཁྱི་མོ་ཚང་མ་རྒྱན་བཟང་མ། ཁ་དང་ལག་པ་སྐད་ཅིག་དལ་དུས་མེད། དོན་མེད་འཁྲུལ་པའི་ལས་ལ་གཡེང་ཞིང་འཕྱོ། རང་དབང་ཡོད་དེ་དམ་པའི་ཆོས་ཤིག་བྱེད། དེ་གི་དོན་དག་འདི་ད་ཆོས་ཅིག་མ་སྒྲུབ་པ་ཅིན་ལྷ་ལྕམ་མན་དཱ་ར་བ་ངེ་གི་ལམ་འདི་འཛོལ་ཏེ་ཐད་རི་བ་རི་སྦེ་ར་འགྱོ་ནི་ཨིན་པས། སྡུག་བསྔལ་གནམ་མེད་ས་མེད་ཡོད་པའི་ཁམས་གསུམ་འཁོར་བ་འདི་ནང་ལུ་རང་རང་སོ་སོ་གི་སྡིག་པའི་གི་སྐལཝ་ཁུར་ཆ་བཟུམ་སྦེ་རང་གི་སྒལ་པ་ལུ་འབག་སྟེ་གི་སྡོད་སྡོད་ཀྱི་འགྲོས་བཟུམ་སྦེ་ར་སྡོད་དགོ་པས། ཏེ་སྡུག་བསྔལ་འདི་ཚུ་མ་དགོ་པར་བཞག་སྟེ་གི་ར་འབད་ས་ཅི་རུང་རང་དབང་མེད་པར་སྡུག་བསྔལ་འདི་ཚུ་མྱོང་དགོཔ་ཨིན་པས། ཏེ་རྨགཔ་འདི་ཡོན་ཏན་ག་བཟུམ་ཅིག་ལྡན་ཏེ་གི་ར་འབད་ས་ཅི་རུང་མི་ཚེ་གཅིག་སྡུག་བསྔལ་བསགས་པའི་གི་སྡིག་པའི་གི་གྲོགས་པོ་རྐྱངམ་ཅིག་ར་ཨིན་པས། ད་རང་ཡང་ཡོན་ཏན་ག་བཟུམ་ཅིག་ལྡན་ཏེ་གི་ར་འབད་ས་ཅི་རུང་ཁ་དང་ལགཔ་ལུས་འདི་ཚུ་ཡུདཔ་ཐེངས་ཅིག་ཡང་བདེཝ་མེད་པར་དོན་དག་མེད་པའི་ཁམས་གསུམ་འཁོར་བའི་གི་ལཱ་ལུ་སེམས་ཡེངས་ཏེ་གི་སྦེ་ཁམས་གསུམ་འཁོར་བ་ནང་ལུ་ཡུན་རིངམོ་སྦེ་ར་འཁྱམས་དགོ་པས། ད་རང་དབང་ཡོད་པའི་གི་གནས་སྐབས་འདི་ནང་ལུ་དམ་པའི་ལྷ་ཆོས་ཅིག་སྒྲུབ་ར་སྒྲུབ་དགོ་པས་ཟེར་ཐུགས་བསམ་བཞེས་ཞིན་ན་ཡབ་རྒྱལ་པོ་གཙུག་ལག་འཛིན་གྱི་སྐུ་མདུན་ལུ་བཅར་སྦེ་དེ་སྦེ་གསོལ་བ་བཏབ་ནུག། ཡབ་མཆོག་རྒྱལ་པོ་བདག་ལ་སྙན་གསོན་དང་། འདི་ཕྱི་གཉིས་སྡུག་ཁྱིམ་ཐབ་ང་མི་བྱེད། དལ་འབྱོར་འདི་ནི་ཤིན་ཏུ་རྙེད་དཀའ་གསུངས། ད་ལན་འདི་ནས་ལྡོག་ན་འདྲེ་གྱུར་ན། བསྐལ་པ་བྱེ་བ་བརྒྱའམ་སྟོང་དག་ཏུ། རིན་ཆེན་མི་ལུས་རྙེད་པ་སྲིད་པ་བསམ། གལ་ཏེ་རྙེད་ཀྱང་ཆོས་དོན་མི་ལུས་དཀོན། དེ་བས་དབང་བྱུང་དམ་པའི་ཆོས་ཤིག་བྱེད། བྱེད་དབང་མ་བྱུང་ལུས་འདི་སྤངས་ནས་སུ། ཆོས་བྱར་ཡོད་པའི་ལུས་ཤིག་སྨོན་ལམ་འདེབས། འདི་གི་དོན་དག་འདི་ཡབ་རྒྱལ་པོ་རིན་པོ་ཆེ་ང་ལུ་སྙན་གསན་ཏེ་གི་སྦེ་བཀའ་དྲིན་བསྐྱང་གནང་། ཚེ་ད་རེས་ཡང་སྡུག་མཇུག་ཕྱི་མ་ལུ་ཡང་སྡུག་པའི་མནའམ་དང་ཨམ་སྲུ་སྦེ་འདི་ཏེ་ང་གིས་མ་པ་ལས་ར་མི་འབད། ག་ཅི་སྦེ་སྨོ་ཟེར་བ་ཅིན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་འདི་ གནམ་མེད་ས་མེད་ཐོབ་པར་ལཱ་ཁག་ཡོད་ཟེར་སངས་རྒྱས་ཀྱིས་དེ་སྦེ་གསུངས་ཏེ་གི་སྦེ་འདུག། ད་རེས་ཐོབ་ཚར་བའི་གི་མི་ལུས་རིན་པོ་ཆེ་འདི་སྟོང་ལོག་བཏང་ད་པ་ཅིན་ད་ནཱ་ལས་ཕར་ད་མི་ཚེ་100་སྦེ་སོང་རུང་སོང་། སྟོང་ཕྲག་སྦེ་སོང་རུང་སོང་། ག་དེམ་ཅིག་ར་སོང་སྟེ་གི་འབད་ས་ཅི་རུང་མི་ལུས་རིན་པོ་ཆེ་ཐོབ་པ་གནམ་མེད་ས་མེད་ལཱ་ཁག་ཡོད། གལ་སྲིད་ཀྱི་མི་ལུས་རིན་པོ་ཆེ་ཐོབ་སྟེ་གི་ར་འབད་ས་ཅི་རུང་དམ་པའི་ཆོས་དར་ས་གི་ས་གོ་འདི་ཚུ་ནང་ལུ་ཏེ་མ་པ་ལས་ར་སྐྱེ་ཚུགས་ནི་འདི་ལཱ་ཁག་ཨིན་པས། དེ་འབདཝ་ལས་ད་རེས་དབང་ཚད་ཡོད་པའི་གི་སྐབས་སུ་ལུ་དམ་པའི་ཆོས་ཡང་དར་ཏེ་གི་སྦེ་འདུག། ད་དམ་པའི་ཆོས་ཅིག་སྒྲུབ་ར་སྒྲུབ་ནི་སྦེ་ཨིན། དམ་པའི་ཆོས་འདི་སྒྲུབ་མ་ཚུགས་པ་ཅིན་ཏེ་ང་ར་གི་གཟུགས་འདི་ཡང་རང་སྲོག་རང་གིས་བཅད་ཞིནམ་ན་མཇུག་ཕྱི་མ་ཆོས་སྒྲུབ་ཚུགས་པའི་གི་ལུས་ཅིག་ཐོབ་བཅུག་ཅིག་ཟེར་དེ་སྦེ་སྨོན་ལམ་ཡང་བཏབ་ནི་ཨིན་ཟེར། ཡབ་རྒྱལ་པོ་གཙུག་ལག་འཛིན་ལུ་དེ་སྦེ་ཞུཝ་ད་ལུ་ཡབ་རྒྱལ་པོ་གཙུག་ལག་འཛིན་ཐུགས་མ་མཉེས་པར་ལྷ་ལྕམ་མན་དཱ་ར་བ་གཡོགམོ་500་གི་སྦུག་ལུ་བཙུགས་ཞིནམ་ན་བཀའ་དེ་སྦེ་གནང་ནུག། ལྷ་མིའི་གཟུགས་ཅན་མན་དཱ་ར་བ་འདི། ཕོ་བྲང་ནང་ནས་ཕྱི་རུ་མ་བཏང་ཞིག། གལ་ཏེ་འདི་ཉིད་ལྕེ་སྦོམ་བགྲོད་པ་ན། གཡོགམོ་500་གསོན་པོ་ཁྱི་ཟར་འགྱུར། དེ་གི་དོན་དག་འདི་ལྷའི་བུམོ་བཟུམ་སྦེ་འཇའ་ཆི་ཆི་ཡོད་པའི་གི་མན་དཱ་ར་བ་འདི་ཏེ་ཕོ་བྲང་ནང་ན་ལས་ཕྱི་ཁར་བཏང་ར་མ་བཏང་ཞིག། གལ་སྲིད་ཀྱི་མན་དཱ་ར་བ་འདི་ལྕེབས་ཏེ་ཤི་སོ་ཡི་ལོ། བྱོག་ཡར་སོ་ཡི་ལོ། རང་སྲོག་རང་གིས་བཅད་ཅི་ལོ་ཟེར་བ་ཅིན་ཁྱེད་གཡོགམོ་500་ཐམ་པ་འདི་ང་གིས་མ་ཤིཝ་ལས་རོ་ཁྱི་འདི་ཚུ་ལུ་ཟ་བཅུག་གེ་སྨ་རེ་ཟེར་དེ་སྦེ་བཀའ་གནང་ནུག། དེ་ལས་རྒྱལ་པོ་གཙུག་ལག་འཛིན་གྱི་ལུགས་སྲོལ་ལུ་ཏེ་ཁོ་ར་གི་བཙུནམོ་རེ་རེ་ལུ་ཕོ་བྲང་རེ་རེ་ཡོདཔ་ཨིན་པས། ཏེ་རྒྱལཔོ་གི་བཙུནམོའི་ཕོ་བྲང་འདི་ཚུ་ནང་ལུ་ཕར་ཞག་རེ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 ་བཞུགས་པའི་གི་སྐབས་སུ་ལུ་ཏེ་བཞེས་སྒོ་འདི་ཚུ་ཡང་བཙུནམོ་འདི་ཚུ་གིས་དྲང་དོ་ཡོདཔ་ཨིན་པས། ལྷ་ལྕམ་མན་དཱ་ར་བ་གི་བཙུནམོ་རྒན་པ་ཧཱུྃ་སྐྱེས་ལུ་འབག་པའི་གི་སྐབས་སུ་ལུ་ཏེ་ཚོང་ཁང་ནང་ལས་ཕར་ཏེ་ཕྱག་ཞུ་མི་ཆ་ཁྱབ་ཤ་ཉོ་བར་བཏང་དོ་ཨིན་པས། ཏེ་དེ་ཚེ་ཤ་ཉོ་བར་འགྱོ་མི་ག་ཡང་མེད་པར་ཏེ་ཡབ་ཀྱིས་མ་ཚོར་བར་སྦེ་གསང་སྟེ་གི་སྦེ་ལྷ་ལྕམ་མན་དཱ་ར་བ་ཚོང་འདུས་ནང་ལུ་ཤ་ཉོ་བར་བཏང་ནུག། ལྷ་ལྕམ་མན་དཱ་ར་བ་ཚོང་འདུས་ལུ་ཤ་ཉོ་བར་ཕེབསཔ་ད་ལུ་ཆརཔ་གནམ་མེད་ས་མེད་རྐྱབ་ལས་ཏེ་ཚོང་འདུས་དེ་ཁར་ལུ་ཏེ་ཚོང་རྐྱབ་མི་ཕུད་རྡོག་ཅིག་ཡང་མེད་པར་ལོག་སྟེ་གི་ཕོ་བྲང་ནང་ལུ་འོང་བའི་གི་ལམ་ཁ་ལུ་ཨ་ལུ་ལོ་8་ལང་མི་ཅིག་ཤི་སོང་བའི་གི་རོ་གནམ་མེད་ས་མེད་འཇའ་ཆི་ཆི་ཡོདཔ་ཅིག་གཟིགས་ནུག། དེ་ལས་ལྷ་ལྕམ་མན་དཱ་ར་བ་གིས་ཨ་ལུ་དེ་གི་པགས་ཀོ་དེ་བཤུབས་ཞིནམ་ན་ཤ་དེ་ཚུ་ག་ར་བྲེག་གཏུབ་སྦེ་དེ་ལས་ཕོ་བྲང་ནང་ལུ་འབག་ཡར་སོ་ནུག། ཏེ་ཡུམ་གྱིས་མན་དཱ་ར་བ་ཤ་ཐོབ་ཅི་ག་ཟེར་དེ་སྦེ་གསུངམ་ད་ལུ་ཤ་ཐོབ་ཅི་ཟེར་དེ་སྦེ་ཞུ་ནུག། དེ་སྦེ་ཨིན་པ་ཅིན་ཁྱོད་ཀྱིས་གསོ་ཞིནམ་ན་ཡབ་རྒྱལ་པོ་ལུ་དྲངས་ཟེར་དེ་སྦེ་བཀའ་གནངམ་ལས་དེ་ལས་ལྷ་ལྕམ་མན་དཱ་ར་བ་གིས་ཨ་ལུ་ཤི་སོང་བའི་གི་ཤ་འབག་འོང་མི་དེ་མ་བཏུབ་བཏུབ་སྦེ་གསོན་སྦེ་གསོ་ཞིནམ་ན་བཞེས་སྒོ་དང་གཅིག་ཁར་སྦེ་ཡབ་རྒྱལ་པོ་གཙུག་ལག་འཛིན་ལུ་དྲངམ་ད་ཡབ་རྒྱལ་པོ་གཙུག་ལག་འཛིན་གྱིས་ཤ་དེ་བཞེསཔ་ཙམ་ཅིག་གིས་སྐུ་གཟུགས་ལུ་ཧེ་མ་ལས་མེད་པའི་གི་བདེ་བ་གནམ་མེད་ས་མེད་འབར་ཏེ་གི་སྦེ་གདན་གྱི་ཐོག་ཁ་ལས་ཡང་འདོམ་གང་ཙམ་དེ་ལུ་ནམ་མཁའ་ལུ་མཆོང་སོང་། འཇའ་བཟུམ་སྦེ་འཕུར་ས་ས་སྦེ་འགྱོཝ་ལས་རྒྱལཔོ་གཙུག་ལག་འཛིན་གྱིས་ཨ་ནི་གི་ཤ་འདི་ཏེ་སྐྱེ་བ་བདུན་པ་ཟེར་མི་གི་ཤ་ཨིན་པས་ཟེར་མཁྱེན་ཞིནམ་ན་ཡབ་རྒྱལ་པོ་གཙུག་ལག་འཛིན་གྱིས་ཧཱུྃ་སྐྱེས་ཟེར་བཙུན་མོ་ལུ་སྐད་ཤུགས་སྦེ་འབོ་ཞིནམ་ན་ནཱ་ཤོག་ཟེར་གསུངམ་ད་ལུ་ཏེ་བཙུན་མོ་མགྱོགས་པ་མགྱོགས་པ་སྦེ་ར་རྒྱལ་པོ་གཙུག་ལག་འཛིན་གྱི་སྐུ་མདུན་ལུ་བཅར་ནུག། དེ་ལས་རྒྱལཔོ་གཙུག་ལག་འཛིན་གྱིས་བཙུན་མོ་ཧཱུྃ་སྐྱེས་ཀྱི་དབུ་སྐྲ་ལས་བཟུང་ཕྱག་གཡས་པ་གིས་དཔའ་རྟགས་སྟོན་ཞིནམ་ན་དེ་སྦེ་གསུངས་ནུག། ཧཱུྃ་སྐྱེས་ཁྱོད་ཀྱིས་ད་ལྟོ་ང་ལུ་དྲངས་པའི་གི་ཤ་འདི་ག་ཏེ་ལས་འབག་འོངམ་ཨིན་མོ། སླབ་ཤིག། མ་སླབ་པ་ཅིན་ཁྱོད་བསད་ནི་ཟེར་དེ་སྦེ་གསུངམ་ད་ལུ་ཏེ་བཙུན་མོ་གནམ་མེད་ས་མེད་འདྲོག་སྟེ་གི་སྦེ་ང་གིས་རྒྱུས་ག་ཏེ་ལས་ཡང་མེད། ཏེ་མན་དཱ་ར་བ་ལུ་ཏེ་ཚོང་འདུས་ལུ་ཤ་ཉོ་བར་བཏང་དཔ་ཨིན། ཏེ་མོ་གིས་འབག་འོང་ནུག་ཟེར་དེ་སྦེ་ཞུཝ་ད་ལུ་ཏེ་རྒྱལཔོ་གིས་བཙུན་མོ་བཏང་ཞིནམ་ན་དེ་སྦེ་ཨིན་པ་ཅིན་མན་དཱ་ར་བ་མགྱོགས་པ་སྦེ་ར་ནཱ་འཁྱིད་འབག་ཤོག་ཟེར་གསུངམ་ད་ཏེ་བཙུན་མོ་གིས་མན་དཱ་ར་བ་འཁྱིད་སྦེ་འོང་ནུག། དོ་རུང་ཡབ་རྒྱལཔོ་གིས་ལྷ་ལྕམ་མན་དཱ་ར་བ་གི་ དབུ་སྐྲ་ལུ་ཕྱག་གཡོན་པ་གིས་བཟུང་ཕྱག་གཡས་པ་གིས་དཔའ་རྟགས་སྟོན་ཞིན་ན། ད་ལྟོ་ང་ལུ་དྲངས་པའི་གི་ཤ་འདི་ག་ཏེ་ལས་འབག་འོངམ་ཨིན་མོ་ཁྱོད་ཀྱིས་སླབ་ཤིག། ཕྲང་སྟེ་མ་སླབ་པ་ཅིན་ཁྱོད་བསད་ནི་ཨིན་ཟེར་དེ་སྦེ་གསུངམ་ད་ལུ་ཏེ་ལྷ་ལྕམ་མན་དཱ་ར་བ་གནམ་མེད་ས་མེད་འདྲོགས་ཏེ་ཏེ་ཤོབ་རྐྱབ་པའི་གི་དུས་ཚོད་མེད་པར་ཕྲང་སྟེ་ར་དེ་སྦེ་ཞུ་ནུག། ད་ང་ལུ་ཡུམ་གྱི་ཁ་ཐུག་ལས་ཤ་ཉོ་བར་སོང་ཟེར་དེ་སྦེ་བཀའ་གནང་སྟེ་གི་སྦེ་ཏེ་ང་གིས་ཚོང་འདུས་ལུ་ཤ་ཉོ་བར་སོངམ་ད་ལུ་ཏེ་ཤ་མ་པ་ལས་ར་མིན་འདུག་ལགས། ཏེ་ཚུར་ལོག་ལོག་འོང་མི་གི་སྐབས་སུ་ལུ་ལམ་ཁ་ལུ་ཨ་ལུ་གཅིག་གི་རོ་གནམ་མེད་ས་མེད་འཇའ་ཆི་ཆི་ཅིག་འདུག། ཏེ་ཨ་ནི་གི་ཁོག་པ་ལུ་ཡོད་པའི་གི་ཤ་འདི་ཚུ་བཏོན་ཞིན་ན་ཏེ་ཡབ་རྒྱལ་པོ་ལུ་དྲངས་དྲངསཔ་ཨིན་ཟེར་དེ་སྦེ་ཞུཝ་ད་ལུ་ཏེ་ཡབ་རྒྱལ་པོ་གིས་ད་དེ་སྦེ་ཨིན་པ་ཅིན་ཏེ་རོ་འདི་ག་ཏེ་འདུག་གོ། མགྱོགས་པ་སྦེ་སོང་ཞིན་ན་རོ་འདི་ནཱ་འབག་ཤོག་ཟེར་བཀའ་གནངམ་ལས་ལྷ་ལྕམ་མན་དཱ་ར་བ་ཡང་ཝའི་ད་སྦེ་རོ་འདི་ཏེ་རོ་ཁྱི་གིས་མ་ཟ་ག་སྨོ། མི་གིས་འབག་མ་སོང་ག་སྨོ། གཅན་གཟན་གྱིས་ཟ་མ་ད་ག་སྨོ་ཟེར་ཐུགས་བསམ་བཞེས་ཅི་བཞེས་ཅི་ར་མགྱོགས་པ་མགྱོགས་པ་ས་གོ་འདི་ནང་འགྱོ་ཞིན་ན་སྦེ་ཏེ་ཨ་ལུ་གི་རོ་འདི་ཡོད་ས་ལུ་ཕེབས་ད་ལུ་ཨ་ལུ་འདི་རོ་འདི་འདུག་ཟེར་ཨིན་པས། ཏེ་ཨ་ལུ་གི་རོ་འདི་སྒལ་པ་ལུ་བཀལ་སྦེ་འབག་འོང་ཞིན་ན་ཡབ་རྒྱལ་པོའི་སྐུ་མདུན་ལུ་ཕུལཝ་ད་ལུ་ཡབ་རྒྱལ་པོ་གནམ་མེད་ས་མེད་ཐུགས་མཉེས་ནུག། ཏེ་ཤ་འདི་སྐྱེ་བ་བདུན་པ་ཟེར་མི་འདི་ད་བྲམ་ཟེ་ཟེར་མི་འདི་འཇིག་རྟེན་ནང་ལུ་རིགས་ལྷམ་པ་མ་འདྲཝ་ལེ་ཤ་ཡོད་པའི་གི་གྲས་ལས་རབ་རྒྱལ་པོའི་གི་རིགས་དང་དེ་གི་འོག་ལས་བྲམ་ཟེ་གི་རིགས་ཨིན་པས། ཏེ་བྲམ་ཟེ་གི་རིགས་འདི་རོགས་གནམ་མེད་ས་མེད་གསང་དྲགས་སྟོན། ཤ་མ་ཟ་ཆང་མ་འཐུང་སྦེ་གནམ་མེད་ས་མེད་གསང་དྲགས་སྟོན་པའི་གི་རིགས་ཅིག་ཨིན་པས། ད་ཨ་ནི་གི་བྲམ་ཟེ་གི་རིགས་ལུ་ལོག་ཅི་ལོག་ཅི་ར་སྐྱེ་བ་བདུན་སྐྱེ་ཚུགས་མི་གི་ཏེ་མི་གི་ཤ་འདི་ལུ་ཏེ་སྐྱེ་བ་བདུན་པའི་ཤ་ཟེར་སླབ་ཨིན་པས། ཏེ་འདི་བཟའ་ད་པ་ཅིན་སྡིག་པ་ག་དེམ་ཅིག་ར་བསགས་ཏེ་གི་འབད་ས་ཅི་རུང་ཏེ་ངན་སོང་ལུ་མི་འགྱོ་ཟེར་ཨིན་པས་ལགས། འདི་བཟའ་ད་པ་ཅིན་མཐོ་རིས་ཀྱི་གནས་ལུ་ཐོབ་ཚུགས་ཟེར་ཨིན་པས། ཏེ་ཨ་ནི་སྐྱེ་བ་བདུན་པའི་གི་ཤ་ལྷ་ལྕམ་མན་དཱ་ར་བ་གིས་ཐོབ་སྟེ་གི་སྦེ་ཡབ་རྒྱལ་པོ་ལུ་ཕུལཝ་ད་ལུ་ཡབ་རྒྱལཔོ་ཡང་ལྷ་ལྕམ་མན་དཱ་ར་བ་ལུ་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་དེ་ལས་རྒྱལཔོ་གཙུག་ལག་འཛིན་གྱིས་ཨ་ལུ་གི་སྐྱེ་བ་བདུན་པའི་གི་རོ་འདི་གུ་ལས་ཇུ་ཏག་ཏག་ག་ར་ཏི་ཟ་སྦེ་བརྡུངས་སྦེ་ཕྱེ་སྦེ་བཟོ་ཞིན་ན་རིལ་བུ་ལེ་ཤ་ཅིག་བསྒྲིལ་སྦེ་རིན་པོ་ཆེ་ལྷམ་པ་མ་འདྲཝ་བདུན་ལས་བཟོ་བཟོ་བའི་གི་སྒྲོམ་ཅིག་གི་ནང་ན་ལུ་བཙུགས་ཞིན་ན་ཏེ་ཐོག་ཁ་ལས་ཕར་ཡང་རྒྱལཔོ་རིན་པོ་ཆེ་གིས་བཀའ་ཐམ་གནང་། དུར་ཁྲོད་ཆེན་པོ་དགའ་བའི་ཚལ་ཟེར་མི་ནང་ལུ་གཏེར་ལུ་སྦ་བཞག་སྟེ་གི་སྦེ་མཁའ་འགྲོ་མ་འདི་ཚུ་དང་མཁའ་འགྲོ་མ་བདུད་འདུལ་མ་འདི་ཚུ་གིས་ཏེ་འདི་གི་སྲུང་སྐྱོབ་མཛད་དགོ་པའི་འཕྲིན་བཅོལ་འདི་ཚུ་མ་བཏུབ་བཏུབ་སྦེ་ཕུལ་གནང་ནུག། ད་ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པའི་བཀོད་མི་ནང་ལས་ལྷ་ལྕམ་མན་དཱ་ར་བ་གིས་བྲམ་ཟེ་སྐྱེ་བ་བདུན་པའི་ཤ་ཐོབ་པའི་གི་ལེའུ་སྟེ་34པ་ཨིན།